དེ་ཚེ་ཀོ་རོ་ན་བཱའི་རཱསི་གི་ཉེན་ཁ་འདི་ངོ་མ་སྦེ་ར་ནཱ་འབྲུག་ལུ་ཐོན་མི་ཉིནམ་ལས་གནམ་མེད་ས་མེད་ཚ་གྱང་ལང་ཡི་ལགས། ད་མི་གཅིག་གཉིས་མེན་པར་ཏེ་མི་ལེ་ཤ་ཅིག་ར་ནད་གཞི་འདི་འབུ་ཏེ་ས་གོ་ཡང་ཧང་སྟོང་མ་སྦེ་ཁག་སོ་སོ་ནང་ལུ་ཐོན་ཐོནམ་ད་ཏེ་ང་ར་འདི་ད་རོགས་ནང་མི་ཚུ་ཏེ་ག་དེ་སྦེ་སྡོད་ཡི་ག་ཟེར་ཏེ་རོགས་ནང་མི་གི་སྤུན་སྤུན་ཆ་ཚུ་ག་ར་སེམས་སྡུག་སྟེ་སྦེ་སྡོད་སྡོདཔ་འོང་ཟེར་བློ་འཁེལ་ཡི་ལགས། ཏེ་ད་དགའ་སྐྱོ་མེད་པར་ཏེ་ད་གདོང་ལེན་འབད་ནི་གི་ཏེ་ལས་རིམ་འདི་འགྲོ་འགྲུལ་བཀག་དམ་འབད་ནི་འདི་ཨིན་པས། ཏེ་འདི་འགོ་བཙུགས་པའི་སྒང་ལས་ཏེ་རོགས་མི་སེར་ལཱ་འབད་འཕྲོ་ཡང་བཀོ་བཞག། གོ་སྐབས་ཚུ་བྱང་འོང་འབབ་ཚུ་ཡང་ཤོར། ཏེ་ཡུན་ཐག་རིང་མི་སྒང་ལས་ཏེ་བཟའ་ནི་འཐུང་ནི་ཚུ་ཡང་ཏེ་ད་མ་ལང་མི་གི་དཀའ་ངལ་ཏེ་ལེ་ཤ་ཅིག་ར་ཐོན་ཡི་ལགས། ཏེ་ཨིན་རུང་ར་རོགས་མི་སེར་ཚུ་འདི་ཏེ་ད་ཧིང་སུ་ཁ་ཁ་དང་ཨམ་ལེ་ལེ་བཟོ་སྟེ་ར་འབད་རུང་ཏེ་ད་ཉེན་ཁ་ག་དེ་སྦེ་ཡོདཔ་ཨིན་ན་ལེགས་ཤོམ་སྦེ་ཧ་གོ། ཏེ་གཞུང་གིས་ག་བཀའ་གནང་མི་འདི་ཆ་གཅིག་ཅིག་ཞུ། བཟོད་པ་སྒོམ་རྡོག་སྒྲིག་སྟེ་སྦེ་སྡོད་མི་འདི་ལུ་ཏེ་ང་ར་དུས་ནམ་ཡང་མ་བརྗེད་པའི་གི་ཏེ་ངལ་རངས་དང་ཏེ་མི་སེར་ག་ར་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་དུས་ཅི་དབྱིན་ཟླ་གསུམ་པའི་ནང་ལས་ར་རྒྱལ་ཁབ་ཀྱི་འཛུལ་སྒོ་ཡོད་རུང་ཡོད་ཚད་ཅིག་ཏེ་སྒོ་བསྡམས་ཏེ་སྦེ་བཞག་ཡི་ལགས། ད་ཟླཝ་དྲུག་གི་རིང་ལུ་འཛམ་གླིང་ནང་ག་ཅི་མཐོང་ཅི་ཟེར་བ་ཅིན་ཀོ་རོ་ན་བཱའི་རཱསི་འདི་བཀག་ར་མ་ཚུགས་ལགས། གནམ་མེད་ས་མེད་འཕེལ་ཏེ་སྦེ་འགྱོ། མི་ལེ་ཤ་ཅིག་ར་ན་ཚ་སྐྱེ་སྒོ་ལུ་ཏེ་ཤི་སྐྱོན་ཡང་བྱུང་། དེ་དང་འབྲེལ་བའི་གི་ད་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་སྦེ་འདུག་ལགས། ཏེ་ནཱ་འབྲུག་ལུང་པ་གི་ཐད་ཁར་ལྷོདཔ་ད་འདི་ད་སྟབས་མ་བདེཝ་དུམ་གྲ་རེ་ཐོནམ་མ་གཏོགས་ཏེ་སྤྱིར་བཏང་མི་སེར་ག་ར་ཏེ་བག་ཆགས་ཏོག་ཏོ་སྦེ་སྡོད་ནི་ཐོབ་ཅི་ལགས། ད་ད་རེས་བློན་ཆེན་ཌོག་ཊར་བློ་གྲོས་དང་ད་རེས་ཀྱི་གཞུང་གིས་ཏེ་ལཱ་གནམ་མེད་ས་མེད་ལེགས་ཤོམ་སྦེ་འབད། ཞི་གཡོགཔ་ཚུ་གིས་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ། ཏེ་ད་གསོ་བའི་ལྷན་ཁག་གི་བློན་པོ་སྡེ་ཆེན་དྲུང་ཆེན་ཏེ་མཁས་མཆོག་ཏེ་སྨན་ཁང་ནང་གི་དྲུང་འཚོ་དང་ལས་རོགསཔ་ཟེར་རུང་ཊེཀ་ནི་ཤཱནསི་ཧེལཐ་ཝར་ཀརསི་ནར་སེསི་ཏེ་ག་ར་གིས་ཉིནམ་གཅིག་ར་ཉལ་མ་ཚུགས་པར་སྦེ་རྩ་འགེངས་ཏེ་སྦེ་ཕྱག་ཞུ་ནི་འདི་གིས་ཨིན་ལགས། ད་རུང་དེ་གུ་ལུ་དྲག་ཁག་གསུམ་གྱི་དམག་སྡེ་ཟེར་ཁྲིམས་སྲུང་བསྟན་སྲུང་སྐུ་སྲུང་ཏེ་གྲོགས་རམ་འབད་མི་བདེ་སྲུངཔ་དང་ཁས་བླངས་པ་ཚུ་གིས་འབུངས་དང་ཤུགས་རྣོ་རྣོ་ཅིག་བཏོན། ཏེ་མ་པ་མཐའ་མཇུག་ལུ་འདི་ང་བཅས་ར་མི་སེར་གྱིས་ར་ཏེ་འགན་ལེགས་ཤོམ་སྦེ་འབག་སྟེ་ཕྱག་ཞུ་ནི་འདི་གིས་ཏེ་ག་ར་ལེགས་ཤོམ་སྦེ་འགྱོ་དེས་ལགས། ད་ཁག་ཆེ་ཤོས་འདི་ར་གདོང་ཁ་གི་ལམ་འདི་ཨིན་པས་ལགས། ད་ལམ་འདི་གན་ཟ་དྲགས་དང་ལྗིད་ཆེ་དྲགས་ཅིག་འོང་ལགས། ད་ཀོ་རོ་ན་བཱའི་རཱསི་ཟེར་ག་ལས་མིག་གིས་མ་མཐོང་མི་གི་བྱམས་ཅིག་འདྲོག་སི་སི་འདི་བཀག་ཚུགས་པའི་ལཱ་ཁག་ཡོད། ཨིན་རུང་ར་ག་དེ་དྲག་དྲག་གདོང་ལེན་འབད་དགོ་ལགས། དང་བཱའི་རཱསི་འདི་གསརཔ་ཨིན་པས་ལགས། ད་དེ་གིས་ད་ཕོག་སྟེ་འབདན་མ་པ་ལས་ར་མི་མཐོང་ལགས། གཉིས་པ་འདི་འཛམ་གླིང་གི་མཁས་མཆོག་ཚུ་གིས་ག་ཅི་སླབ་དེས་ཟེར་བ་ཅིན་ཏེ་ད་ལཱ་ལེགས་ཤོམ་འབད་དེ་སྦེ་ད་བཱའི་རཱསི་གི་ཏེ་ཝེག་སིན་ཅིག་ད་མགྱོགས་པ་ར་ཐོན་འོང་ཟེར། ད་ད་ལས་ཕར་འགོ་བཟུང་སྟེ་ང་བཅས་ར་མི་སེར་ག་དེ་དྲག་དྲག་ལེགས་ཤོམ་སྦེ་བདག་འཛིན་འཐབ་ནི་དང་མི་སེར་གྱི་ཚེ་སྲོག་ལུ་ཉེན་ཁ་མེདཔ་བཟོ་ནི་གཙོ་བོ་བཏོན་ཏེ་སྦེ་ཀོ་རོ་ན་བཱའི་རཱསི་འདི་ཏེ་གདོང་ལེན་འཕྲོ་མཐུད་དེ་སྦེ་ར་འབད་ནི་ལགས། གཅིག་དུས་ཚོད་དེ་སེམས་ཁར་བཞག་དགོ་པས་ལགས། ད་ཟླཝ་གཅིག་གཉིས་ཀྱི་ལོ་རྒྱུས་མེན་པར་དུས་ཅི་མ་ཚད་སང་ཕོད་ཏེ་ད་རིས་བཟུམ་སྦེ་ར་ལུས་ནི་བཟུམ་ཅིག་འདུག་ལགས། ཏེ་དེ་སྟབས་མ་བདེཝ་ཚུ་མཇུག་བསྡུ་དགོ་པ་ཅིན་ཏེ་ཡང་བཅོ་ཁ་རྐྱབ་ཚུགས་པའི་གི་སྨན་གསརཔ་ཡང་ཏེ་ད་ཅི་གོང་ལས་སླབ་དོ་བཟུམ་སྦེ་ཏེ་དེ་མ་པ་ལས་ར་ནད་གཞི་མ་འབུ་ནི་གི་ཏེ་ཁབ་གསརཔ་ཅིག་ཐོན་དགོ་པས་ལགས། ཁབ་འདི་ཐོན་ར་ཐོན་ནི་ཨིན་པས་ལགས། ཏེ་དེ་འབདཝ་ད་ཐོན་ཚུན་ཚོད་ཀྱི་བར་ན་ལུ་དུས་ཚོད་ཅིག་འགོར་ནི་འོང་། ཏེ་དེའི་རྒྱབ་ལས་ནཱ་འབྲུག་ལུ་བསྐྱལ་ཚུན་ཚོད་བར་ན་ཡང་ཏེ་དུས་ཚོད་ཐེབས་ཅིག་འགོར་ནི་འོང་ལགས། ཏེ་ད་ཁག་ཆེ་ཤོས་འདི་རྒྱལ་ཁབ་ཀྱི་ཕྱག་ལཱ་ང་བཅས་ར་མི་སེར་གྱིས་རང་རང་གི་ལཱ་འགན་ཚུ་འབག་སྟེ་སྦེ་འཆར་གཞི་བརྩམ་མི་སྐབས་ལུ་ད་ལོ་གཉིས་དེ་ཅིག་ཏེ་དེ་སྦེ་ར་ལུས་ནི་ཨིན་པས་ཟེར་སེམས་ཁར་དྲན་ཏེ་སྦེ་ལཱ་འབད་ནི་འདི་གནམ་མེད་ས་མེད་གལ་ཆེ་ཟེར་དེ་སྦེ་མནོཝ་མས་ལགས། ད་ཀོ་རོ་ན་བཱའི་རཱསི་ལས་བརྟེན་མི་གི་ཉེན་ཁ་འདི་དང་དེ་དང་འབྲེལ་བའི་གི་སྟབས་མ་བདེཝ་སྦོམ་ལེ་ཤ་ཅིག་ར་ཐོན་དོ་ལགས། ད་དུས་ཅི་ད་ཨ་རྟག་བཟུམ་སྦེ་ང་བཅས་ར་གི་ཨ་ལུ་བུ་ཚུ་ཚུ་ཡང་ཏེ་དཔེ་ཆ་འདི་འཕྲོ་མཐུད་དེ་སྦེ་ལེགས་ཤོམ་ཅིག་སྦེ་བལྟ་མ་ཚུགས་ལགས། ད་དེ་གུ་ལུ་རྒྱལ་ཁབ་ཀྱི་ཕྱག་ལཱ་དཔལ་འབྱོར་གྱི་ལཱ་འཆར་གཞི་གོང་འཕེལ་གྱི་ལཱ་ མི་སེར་གྱི་འཚོ་བའི་གནས་སྟངས་ལུ་ཏེ་ཉིནམ་གཅིག་བ་ཉིནམ་གཅིག་ཐོ་སྦོམ་སུ་སྦོམ་སུ་སྦེ་ཕོགཔ་མས་ལགས། ད་མི་སེར་སེམས་སྡུག་སྟབས་མ་བདེཝ་ཐོན་ཉེན་ཁ་ཡོད་པའི་འབདཝ་ད་ང་ར་འདི་ཏེ་ཚ་གྱང་འདི་གནམ་མེད་ས་མེད་ལངམ་མས་ལགས། ཏེ་ཨིན་རུང་ར་ད་དེ་གིས་ང་བཅས་རྒྱལ་ཁབ་འདི་བསྐྱལ་ས་ཅིག་བསྐྱལ་མེད་ད་ག་ཟེར། ད་མེདཔ་ཅིག་བཏང་དོ་ཟེར་གྱི་རྣམ་རྟོག་དང་དོགས་པ་འདི་འབདན་མ་ཏོག་སྤུ་ལས་ར་མེད་ལགས། རོགས་རྒྱལཔོ་རིམ་བྱོན་ཚུ་གིས་ཏེ་ཕྱག་ལཱ་ལེགས་ཤོམ་སྦེ་མཛད། དྲིན་ཅན་ཕམ་ཚུ་གིས་ཕྱག་མ་བཏུབ་བཏུབ་སྦེ་ཞུ། ད་ལྟོ་ཚུན་ཚོད་ཀྱི་བར་ན་རྩ་འགེངས་ཏེ་སྦེ་ས་སྦེ་གི་རྒྱལ་ཁབ་ཀྱི་རྒྱུ་དངོས་དཀའཝ་སྤྱད་དེ་སྦེ་སྒྲུབ་སྒྲུབ་པའི་གི་མཁོ་ཆས་ཁག་ཆེ་ཏོག་ཏོ། བཙུགས་ཏེ་མ་ཡི་སྒྲུབ་པའི་གི་ལྕོགས་གྲུབ། ཞི་གཡོགཔ་གྱངས་ཁ་མ་ཆོད་པའི་གི་ཉམས་མྱོང་དང་མི་སེར་གྱི་སེམས་ཤུགས་ངང་དང་སྤྱོད་ལམ་འདི་ད་རིས་ཧྲིལ་བུམ་སྦེ་ར་གཡོག་བཀོལ་དོ་ལགས། ད་རྒྱལཔོ་ང་ར་ལས་འགོ་བཟུང་ད་རིས་ཀྱི་གཞུང་དང་མི་སེར་ལུ་ཨ་རྟག་བ་ལྷག་འགན་ཁུར་རྩ་ཆེ་ཏོག་ཏོ་སྦེ་ཕོག་སྟེ་སྦེ་ཡོད་ལགས། ད་རྒྱལ་བློན་འབངས་གསུམ་ར་ལགཔ་མཐུད་མནོ་བསམ་གཅིག་སྦེ་བཏང་ག་དེ་དྲག་དྲག་རྩ་འགེངས་ཏེ་སྦེ་ལཱ་འབད་ད་པ་ཅིན་ཏེ་ག་ཅི་གིས་ང་བཅས་ལུ་གླགས་ཁེལ་མི་ཚུགས་ལགས། ད་དུས་ཅི་ལོ་འདི་འབདན་འགོ་བཙུགས་པའི་སྒང་ལས་ར་ཧང་སྟོང་མ་སྦེ་ཉེན་ཚབས་སྦོམ་ཅིག་ཐོན། ཨིན་རུང་ར་རྒྱལ་ཁབ་ཀྱི་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་མཛད། ཉེན་ཁ་འདི་གདོང་ལེན་འབད་ག་ར་གིས་ཕྱག་ཕྱིད་ལེགས་ཤོམ་སྦེ་ཞུ་དོ་ལགས། ད་ང་ར་གིས་བལྟཝ་ད་འདི་ཁྱད་པར་སྦོམ་ཤོས་ར་ག་ཅི་ལས་བརྟེན་ཆགས་ཡི་ཟེར་བ་ཅིན་ཏེ་ང་བཅས་ར་མི་སེར་གྱི་ཚ་གྱང་ལང་ཤེས་པས་ལགས། མི་སེར་གྱིས་རྒྱལ་ཁབ་ལུ་གནམ་མེད་ས་མེད་ཤ་ཚ་ཡི་གི་རྟགས་མཚན་ད་རིས་འབདན་སྦོམ་སྦེ་ར་ཐོན་ཡི་ལགས། ཏེ་མི་སེར་གྱིས་ར་འགན་འབག་སྟེ་སྦེ་རྩ་འགེངས་ཏེ་སྦེ་ཕྱག་ཞུ་ནི་འདི་གིས་ཏེ་རྒྱལ་ཁབ་ཏེ་ད་ལྟོ་བར་ན་ཡང་བདག་འཛིན་ལེགས་ཤོམ་སྦེ་ར་འཐབ་སྟེ་སྦེ་ཡོད་ལགས། ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་ཁྱད་པར་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། རོགས་ན་གཞོན་ཚུ་ཏེ་ལོ་ན་ཆུང་ཀུ་འབད་ནི་འདི་གིས་དུས་ཚོད་ཡོད། གཟུགས་ཡང་སྒྲིང་སྒྲིང་ཡོད་པའི་གུ་ལུ་གྱངས་ཁ་ལས་ཅིག་བལྟ་རུང་ཏེ་འབོར་ཆེ་ཏོག་ཏོ་སྦེ་འདུག་ལགས། དེ་ནང་དེ་གཉིས་ལས་ཏེ་ན་གཞོན་ཚུ་གིས་ང་བཅས་ར་རྒྱལ་ཁབ་ལུ་གནམ་མེད་ས་མེད་ཤ་ཚ་ཡི་ལགས། ཏེ་ང་ར་གི་མིག་གིས་ར་མཐོང་ཅི་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོངམ་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི་ཨིན། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ཏེ་ད་སྟབས་མ་བདེཝ་འདི་མི་གླ་འདི་རྫོགས་དོ་ལགས། ཨ་རྟག་འབད་བ་ཅིན་ཏེ་ཕྱིའི་རྒྱལ་ཁབ་ལས་མི་གླ་ལེ་ཤ་ཅིག་ར་ཡོད་ལགས། ད་ཀོ་རོ་ན་བཱའི་རཱསི་ཐོན་མི་ག་ལས་ཏེ་རོགས་ཡང་ཏེ་ཁག་མེད་ལགས། ཏེ་བག་མ་ཆགས་ཚ་གྱང་ལངས་ཁོང་ར་གཡུས་ཁར་ལོག་ལོག་ནི་ཟེར། ལེ་ཤ་ཅིག་ར་དེ་ཚེ་ལས་ར་ལོག་ཡར་སོ་ཡི་ལགས། ད་ལྟོ་ནཱ་ལུས་མི་ཚུ་ཡང་ཏེ་ལོག་ཏེ་ཁོང་ར་ཏེ་རྟིང་བདའ་སྟེ་སྦེ་ཏེ་མར་གཡུས་ཁར་འགྱོ་ནི་ཟེར་སླབ་མི་ཏེ་མང་རབས་ཅིག་འདུག་ལགས། ཏེ་ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། ཏེ་ད་ང་ར་གིས་བལྟཝ་ད་འདི་གོ་སྐབས་སྦོམ་ཅིག་མཐོངམ་མས། ཏེ་རོགས་ན་གཞོན་ཚུ་གིས་རྒྱལ་ཁབ་ལུ་ཤ་ཚ་ཕྱག་ཞུ་ནི་གི་ཁས་བླངས་ཕུལ་ཏེ་ཏེ་ད་ལས་ཕར་ཏེ་ག་དེ་དྲག་དྲག་ན་གཞོན་ཚུ་གིས་གདོང་ཁར་ཐོན་ཏེ་སྦེ་རྒྱལ་ཁབ་ཀྱི་འཆར་གཞི་གོང་འཕེལ་གྱི་ཕྱག་ལཱ་ཚུ་མཛད་གནང་འབདཝ་ད་ལུ་ཏེ་ཕྱག་ཞུ་ཚུགས་པ་ཅིན་གྲུབ་འབྲས་སྦོམ་སྦེ་ར་ཐོན་འོང་ལགས། ཏེ་དེ་འབདཝ་ད་ན་གཞོན་ཚུ་ལུ་འགན་ཁུར་སྤྲོདཔ་ད་དང་པ་ར་ཏེ་འགན་ཁུར་འདི་ག་དེ་དྲག་དྲག་གསལ་ཏོག་ཏོ་སྦེ་བཟོ་སྟེ་སྦེ་རྩིས་སྤྲོད་དགོ་ལགས། ཏེ་ན་གཞོན་ཚུ་ལས་གོ་བ་བརྡ་སྤྲོད་ཚུ་བྱིནམ་ད་ལུ་ཏེ་རྒྱལ་ཁབ་ལུ་ག་དེ་སྦེ་ཕན་ཐོགསཔ་ཨིན་ན། མི་སེར་ལུ་ག་དེ་སྦེ་ཁག་ཆེ་ཨིན་ན། མཐའ་མཇུག་ད་ལས་ཕར་མ་འོངས་པ་ལུ་ཁེ་ཕན་ག་ཅི་བཟུམ་ཅིག་ཡོད་ག། ཏེ་གོ་བ་འདི་གསལ་ཏོག་ཏོ་སྦེ་བཟོ་བའི་གུ་ལུ་ཏེ་ད་རེས་ཀྱི་གནས་སྟངས་དང་འཁྲིལཝ་ད་སྟབས་མ་བདེཝ་ལེ་ཤ་འདུག། ལཱ་འབད་ཚུགསཔ་ཅིག་དང་འབད་མ་ཚུགསཔ་ཅིག། ཏེ་དེ་དབྱེ་བ་ཕྱེ་སྟེ་སྦེ་འབད་ཚུགས་མི་འདི་ན་གཞོན་ཚུ་ལུ་རྩིས་སྤྲོད་དགོ་པས་ལགས། ད་དཔྱེ་སྦེ་སླབ་པ་ཅིན་ད་ཆུ་ལགས། འབྲུག་རྒྱལ་ཁབ་ནང་ལུ་འདི་ཏེ་ཆུ་འདི་འབོལ་ར་འབོལ་ལགས། འཛམ་གླིང་རྒྱལ་ཁབ་མང་ཤོས་འདྲ་བའི་གྲས་ཁ་ལས་ཆུ་འབོལ་ཤོས་ར་ཅིག་ང་བཅས་ར་འབྲུག་རྒྱལ་ཁབ་འདི་ཨིན་པས་ལགས། ཨིན་རུང་ར་ཁག་ཆེ་ས་ཆུ་མི་ལང་པས་ལགས། རོགས་མི་ལཱ་འབད་དགོ་མནོ་རུང་ལཱ་འབད་མ་ཚུགསཔ་ལུས། ས་དགའ་ཏོག་ཏོ་མང་ཧེ་འདྲཝ་བཟའ་སྤྱོད་མ་འབད་བར་ལུས་མི་འདི་ཏེ་ཆུ་མེད་ནི་གིས་ཨིན་མས་ལགས། རོགས་ཁྱིམ་ཚང་ནང་དོ་རྒེད་འོག་ནང་དོ་གཡུས་སྒོ་ཚུ་གི་བར་ན་འགྲིག་མ་འགྲིག་འདི་ཆུ་གི་ཞོར་ལས་ཐོནམ་མས་ལགས། ད་གྲོང་གསེབ་ནང་རྐྱངམ་ཅིག་འདྲས་ཟེར་མནོ་སོང་བ་ཏེ་ནཱ་ཁྲོམ་ཁ་ལུ་འབད་རུང་ཆུ་དཀོན་ར་དཀོན་ལགས། ཏེ་ད་དོ་རུང་དཔྱེ་སྦེ་སླབ་པ་ཅིན་ན་ཧིང་གནམ་ལོ་2019ལུ་བཟའ་འཐུང་གི་རིགས་ནཱ་མ་ལངམ་ལས་བརྟེན་ཕྱི་ལས་བཏོན་ནུག་ལགས། དེ་གིས་ར་ཐེར་འབུམ་བདུན་ལྷགཔ་ཅིག་གནོད་ཅི་ནུག་ལགས། དོ་རུང་གཅིག་ལས་བལྟ་བ་ཅིན་མི་སེར་གྱི་ས་དགའ་ཏོག་ཏོ་བཟའ་སྤྱོད་མ་འབད་བར་ལུས་མི་འདི་ར་ཨེ་ཀར་78,000ཨིན་པས་ལགས། ཏེ་ད་མི་སེར་ང་བཅས་ར་མི་རློབས་ལས་ཅིག་བལྟ་རུང་མི་ཕྱེད་ཀ་ལྷགཔ་ཅིག་ཏེ་སོ་ནམ་གྱི་ལཱ་འབད་དེ་སྦེ་བུ་གཞི་གསོ་དོ་ལགས། ད་ཨ་ནི་ཚུ་ག་ར་སེམས་ཁར་བཞག་སྟེ་ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་མཐུད་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་འབད། མ་འོངས་པ་ལུ་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་གཡོག་བཀོལ་བཏུབ་འདི་དཀོན་ར་དཀོན་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་འོང་ལགས། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་གཏེར་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། ཏེ་དེ་གི་བག་ཆགས་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ལགས། ད་མཇུག་ར་གྲྭ་ཚང་འཕགས་པ་དགོན་སྡེ་གི་ད་ཆོས་སྡེ་ཁག་ཚུ་གིས་ཏེ་རྒྱལ་ཁབ་ཀྱི་སྐུ་རིམ་ཚུ་ཏེ་རྒྱུན་མ་ཆད་པར་སྦེ་ར་མཛད་ཕུལ་འོང་ལགས། ད་རིས་གཞུང་འགན་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཕྱིད་ཞུ་འོང་ལགས། གཙུག་སྡེ་ཡིག་ཚང་དྲག་ཁག་གསུམ་གྱི་དམངས་སྡེ་བདེ་སྲུངཔ་ཞི་གཡོགཔ་ཁས་བླངས་པ་མང་ཧེང་འདྲ་བའི་གི་བུང་དང་ཤུགས་ག་དེ་དྲག་དྲག་འཕྲོ་མཐུད་དེ་སྦེ་བཏོན་ཏེ་སྦེ་ར་ཕུལ་འོང་ལགས། དྲིན་ཅན་ཕམ་ཚུ་གིས་རྡོབ་འདྲེས་ཚུ་ལགས། སྤྱིར་བཏང་མི་སེར་གྱིས་རྩ་འགེངས་ཏེ་སྦེ་ར་འགན་འབག་འོང་ལགས། ད་ན་གཞོན་ཚུ་གིས་ནཱ་ཏེ་ཁག་ཆེཝ་ད་གདོང་ཁར་ཐོན་ཏེ་སྦེ་ཕྱག་ཕྱིད་ཅིག་ཞུ་ད་པ་ཅིན་ལཱ་ཅིག་འབད་ད་པ་ཅིན་ཀོ་རོ་ན་བཱའི་རཱསི་འདི་གདོང་ལེན་འབདཝ་མ་ཚད་ད་ལས་ཕར་འགོ་བཟུང་སྟེ་རྒྱལ་ཁབ་འདི་ཐེབས་ཅིག་ར་སྒྲིང་སྒྲིང་མཁས་དྲགས་ད་མ་འོངས་པ་འདི་གོང་ལས་གོང་དུ་འཕེལ་ཏེ་སྦེ་འགྱོ་འོང་ལགས། ད་མི་སེར་ག་ར་ཏེ་ང་ར་གི་སེམས་ཁར་ར་བཞག་སྟེ་སྦེ་ཡོད། ཏེ་དེ་ནང་དེ་ཉིད་ལས་ང་བཅས་ར་འབྲུག་པའི་མི་སེར་ཕར་ཕྱིའི་རྒྱལ་ཁབ་ལས་སྡོད་མི་ལེ་ཤ་ཡོད། ཏེ་ཁྱེད་ཏེ་ནམ་ར་འབད་རུང་ཏེ་ང་བཅས་ཀྱི་སེམས་ཁར་ཡོད་ཟེར་དེ་སྦེ་སླབ་ནི་ལགས། ཏེ་ད་ལས་ཕར་ཏེ་ཉེན་ཁ་ག་དེ་སྦེ་ཐོན་རུང་ང་བཅས་ར་གི་ཆོས་སྐྱོང་སྲུང་མ་ཚུ་གིས་ར་རྒྱབ་ལེགས་ཤོམ་སྦེ་མཛད་འོང་ལགས། ཏེ་དེ་གུ་ལུ་ཏེ་ད་ཅི་གོང་ལས་སླབ་དོ་བཟུམ་སྦེ་རྒྱལ་བློན་འབངས་གསུམ་ལགཔ་མཐུད་དེ་སྦེ་རྩ་འགེངས་ང་བཅས་ར་གི་རྡོབ་འདྲེས་རྒྱལ་ཁབ་ལུ་ཕྱག་ཞུ་སྟེ་སྦེ་ཏེ་ག་ར་ལེགས་ཤོམ་སྦེ་ར་འགྱོ་འོང་ལགས། བཀྲ་ཤིས་བདེ་ལེགས་ལགས།